ད་དེ་ཚུ་གི་འཕྲོ་མཐུད་ནཱ་ལས་མར་ཞུ་གེ་ལགས། ད་གཙོ་བོ་འདི་ང་བཅས་ར་ཏེ་ལས་རྒྱུ་འབྲས་དང་ཨ་ནི་ཚུ་གི་ཆོས་བཤད་ཨིན་པས་ལགས། ད་དེ་ཚུ་ཏེ་གཙོ་བོ་འདི་མི་རྟག་པའི་གི་ལོ་རྒྱུས་འདི་ཨིན་མས་སྨོ་ལགས། ད་ང་བཅས་ར་ཤི་ནི་གི་རྐྱེན་འདི་ཏེ་མང་ར་མང་ཟེར། སྡོད་ནི་གི་རྐྱེན་འདི་ཏེ་མཐུན་རྐྱེན་འདི་ཉུང་ར་ཉུང་ཟེར་ཨ་ནི་སྦེ་སྨོ་ལགས། ད་ད་ལྟོ་ལས་ར་དྲན་པ་བཏོན། རང་ལུ་རང་དབང་ཡོད་པའི་གི་དུས་ཚོད་ནང་ལུ་ཏེ་རང་གིས་ཆོས་སྒྲུབ་དགོ་མི་འདི་ཚུ་སྒྲུབ། ཏེ་འབད་དགོཔ་བཅའ་དགོཔ་འདི་ཚུ་མ་འབདཝ་བཟུམ་ཅིག་འབད་བ་ཅིན་ནམ་ཅིག་གི་ཚེ་འཆི་བདག་གཤིན་རྗེ་འདི་གི་ལག་པར་ཚུད་པའི་སྒང་ལས་ཨ་ནི་ཏེ་འཆི་བདག་གཤིན་རྗེ་འདི་གི་ལག་པར་ཚུད་པའི་སྒང་ལས་འདི་ད་དེ་ནང་ལུ་བཟློག་ཐབས་ཅིག་ག་ཅི་ཡང་མེད་ཟེར་ཨིན་པས་ལགས། ཏེ་འབད་ཐབས་ག་ཅི་ཡང་མིན་འདུག་ཟེར་ཨིན་པས་ལགས། དེ་འབདཝ་ད་ད་ལྟོ་ར་ད་ལྟོ་ང་བཅས་ར་ཆ་ཁྱབ་གནས་སྐབས་ཅིག་བདེ་ཏོག་ཏོ་སྦེ་ར་སྟབས་བདེ་ཏོག་ཏོ་སྦེ་ནཝ་ཚཝ་མེད། ད་ཨ་ནི་སྦེ་སྡོད་པའི་གི་སྐབས་ལུ་སེམས་དེ་གཞན་ཁར་མ་ཡེངས་པར་ཚེ་ཡུན་ཐུང་ཀུ་གི་ཚེ་ད་ཨ་ནི་འདི་ནང་ལུ་ང་བཅས་ར་ཆ་ཁྱབ་ཀྱིས་མནོ་བསམ་ལེགས་ཤོམ་སྦེ་བཏང་དགོ་ཟེར་ལོ་རྒྱུས་ཨིན་པས་ལགས། ང་བཅས་ར་གི་མི་ཚེ་འདི་ཐུང་ཀུ་ཅིག་མིན་འདུག་ཟེར་སླབ་སོང་པ་ཅིན་ཏེ་མི་ཚེ་ཕྱེད་ཀ་ཅིག་གཉིད་ལོག་སྟེ་ར་ཏེ་རྫོགསཔ་ཨིན་པས་ཟེར་ཨིན་པས་ལགས། ཏེ་ཕྱེད་ཀ་གཅིག་གི་གསུམ་ཆ་དེ་ལས་ཏེ་སེམས་གཞན་ཁར་ཡེངས་ཨ་ནི་ཏེ་ལུས་འོང་མས་ཟེར་ཨིན་པས། ཏེ་མི་ཚེ་གཅིག་གི་ཕྱེད་ཀ་ཏེ་བར་ཆད་སྟབས་བདེཝ་མ་བདེཝ་ཨ་ནི་ཚུ་གི་ཏེ་འོག་ལུ་ར་ལུས་སྦེ་ཏེ་ཆོས་ཟེར་མི་འདི་འབད་ནི་གི་སེམས་ཁ་ལུ་ཡང་ཏེ་མི་དྲན་མས་ཟེར་ཨིན་པས་ལགས། ཏེ་ནམ་ཅིག་ཤི་ནི་གི་དུས་ལ་བབ་པའི་གི་སྐབས་ལུ་ད་ཨ་ནི་སྒང་ལས་ཏེ་ལུས་ཀྱི་ང་བཅས་ར་གི་ལུས་ལུ་ཡོད་པའི་གི་ཏེ་འབྱུང་བ་བཞི་དེ་དེ་ལས་ཏེ་འབྱུང་བ་འདི་ཚུ་རིམ་པ་བཞིན་དུ་གཅིག་གིས་གཅིག་ལུ་ཐིམ། ཏེ་འབྱུང་བ་བཞི་འདི་ཚུ་ལོག་པའི་སྒང་ལས་དེ་ལས་ཤི་རནམ་ད་ལུ་ཏེ་ང་བཅས་ར་ནི་བར་དོ་གི་ཆོས་བཤད་ཀྱི་སྐབས་ལུ་ཐོན་ཡོདཔ་སྨོ། ཨ་ནི་བཟུམ་སྦེ་ཏེ་འཆིཝ་འཆི་ནཝ་ནདཔ་ཟེར་ད་ཨ་ནི་སྦེ་སྡོད་ནི་འདུག་པ་ལགས་ཤི་རནམ་ད་ལུ། ད་ཨ་ནི་གི་སྐབས་ལུ་ཤིཝ་འདི་འབད་ཚེ་ཆད་སོང་སྟེ་གི་སྦེ་འབད་སྦེ་ནཝ་འདི་མ་ཆད་པའི་གི་བར་ན་ཀོ་ལུ་རང་ལུ་ད་ཨ་ནི་སེམས་ཁ་ལུ་གཞན་གྱིས་མ་ཤེས་པའི་གི་ཤི་མི་མི་རང་འབད་བ་ཅིན་ད་ཨ་ནི་རང་གི་རྣ་བ་ལུ་དེ་ལས་ཏེ་མི་སྙན་པའི་གི་སྒྲ་བཞི་ཟེར་ཏེ་ད་བར་དོ་གི་སྐབས་ལུ་ཐོན་དོ་བཟུམ་སྦེ་ཨིན་པས་ལགས། འབྲུག་སྟོང་དུས་གཅིག་ལུ་ལྡིར་དོ་བཟུམ་གྱི་འཇིགས་སྒྲ། གནམ་དང་ས་ཁ་འཐབ་དོ་བཟུམ་གྱི་འཇིགས་སྒྲ། ཨ་ནི་བཟུམ་གྱི་ཐོན་པའི་སྒང་ལས་དེ་ལས་ཏེ་འོང་སྟེ་གི་སྦེ་རང་གི་ལུས་དང་རྣམ་ཤེས་གཉིས་འདི་ཁ་བྱལ་འགྱོ་བའི་ལོ་རྒྱུས་ཨིན་པས་ལགས། ད་ཨ་ནི་ལུས་དང་རྣམ་ཤེས་གཉིས་འདི་ཁ་བྱལ་འགྱོ་བའི་ཚེ་ན་ལུ་ད་ཨ་ནི་ཚུན་ཚོད་ཀྱི་ཏེ་འཇིགས་སྒྲ་དང་ཏེ་འཁྲུལ་སྣང་འདི་ཚུ་ཏེ་བྱུང་ནི་ཨིན་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་འདི་ཚུ་ལུ་འདྲོག་སྟེ་གི་སྦེ་རང་དྲན་མེད་བརྒྱལ་དོ་བཟུམ་སྦེ་འགྱོཝ་ཨིན་པས། ཨིན་རུང་དེ་སྒང་ལས་ཏེ་ལུས་དང་རྣམ་ཤེས་ཁ་བྲལ་འགྱོ་ནི་གི་ལྟས་ངན་ཨིན་པས། རྟགས་མཚན་ཨིན་པས། ཤི་ནི་ཨིན་པས། དེ་ལས་ད་དེ་ལས་ཏེ་འཆིཝ་འདི་ཆད་པ་མ་ཚད་ཏེ་ནཝ་འདི་ཚུ་རིམ་པ་བཞིན་དུ་ཏེ་ཆད་འགྱོ་བའི་སྒང་ལས་ད་དེ་ལས་ཏེ་ལུས་འདི་བཀོ་བཞག་སྟེ་འབད་བའི་སྒང་ལས་སེམས་འདི་ཐོན་འགྱོ་བའི་སྒང་ལས་སེམས་འདི་གནས་ས་གི་རྟེན་ཏེ་ལུས་འདི་མེད་པའི་སྒང་ལས་རྣམ་ཤེས་འདི་བར་དོ་ལུ་འཁྱམས་ཟེར་རུང་ད་ཨ་ནི་སྦེ་ཨིན་ཟེར་ཨིན་པས་ལགས། རྣམ་ཤེས་བར་དོ་ལུ་ཏེ་དེ་སྦེ་འཁྱམས་འགྱོ་ཡི་ཟེར། ད་དེ་གི་སྐབས་ལས་ཏེ་ཨ་ནི་རང་ལུ་འཁོར་མི་གི་གཉེན་དང་གྲོགས་དེ་ལས་དེ་དང་བསྟུན་ཏེ་སྦེ་གི་འཁོར་ལོངས་སྤྱོད་འཆམ་མཐུན་ཏེ་ག་དེ་སྦེ་ཡོད་ཟེར་ཅི་རུང་ར་ཚེ་འདི་ལུ་ཡོད་པའི་གི་བྱ་བ་འདི་ཚུ་སྙིང་པོ་ཅི་ཡང་མེད། དོན་དག་ཆུང་ཀུ་ཅི་ཡང་མེད་ཟེར་མས། ནང་ཆུང་ཤོས་རང་གི་ལུས་བཀོ་བཞག་དགོ། རང་གི་བཟའ་བའི་གི་ཕོརཔ་དང་དེ་ཚུ་ཟེར་སླབ་མས་ལགས། མདོར་བསྡུ་བ་ཅིན་རང་གི་ཡོད་པའི་གི་དེ་ཚུ་ག་ར་བཀོ་བཞག་སྟེ་གི་སྦེ་རང་གི་ལུས་འདི་ར་ཏེ་འབག་ནི་གི་རང་དབང་མེད་པར་རྣམ་ཤེས་འདི་མ་གི་སྦུག་ལས་སྤུ་བཏོན་དོ་བཟུམ། དེ་ལས་ཏེ་བྱང་འབྲོག་རླུང་གིས་གཏོར་དོ་བཟུམ་སྦེ་ད་ཨ་ནི་སྦེ་ཐོན་འགྱོ་ཡི་ཟེར་ཨིན་པས་ལགས། ཏེ་དེའི་སྐབས་ལས་ཆ་རོགས་ག་ཡང་མེད་པར་སྦེ་རང་རྐྱངམ་གཅིག་སྲིད་པ་བར་དོ་ནང་ལུ་ཏེ་དེ་སྦེ་འཁྱམས་འགྱོ་དགོ་ཟེར། ད་དེ་ལས་ཤུལ་མ་ཡོད་མི་གི་རང་གི་ལུས་འདི་དེ་ག་ལས་ཡང་ཅིན་མ་ཅིན་ཤི་སྲིད་ཟེར་ང་ལས་མི་གི་རོ་ཨིན་ཟེར་སླབ་པའི་སྒང་ལས་ཡང་ཏེ་རོ་གི་གཅན་གཟན་འདི་ཚུ་ལུ་ར་བྱིན་འོང་ཟེར་སླབ་མས་ལགས། ཡང་ཏེ་བྱ་ལུ་བྱིན་འོང་ཟེར་མས། ཡང་ཏེ་དེ་སྦེ་ར་ལུས་ཏེ་གི་སྦེ་ཁྱི་དང་དེ་ལས་ཏེ་དེ་ཚུ་གིས་བཟའ་མི་འདི་ཚུ་གིས་བཟའ། ལ་ལུ་ཅིག་ཆུ་ནང་བཀོ། ལ་ལུ་ཅིག་ས་གི་འོག་ལུ་བཙུགས། ལ་ལུ་མེ་བཏང་། ད་ཨ་ནི་སྦེ་འགྱོ་བའི་སྒང་ལས་ད་མིང་ཅིག་ར་གིས་ལྷག་འགྱོ་མི་ལུས་ ཡོད་ཟེར་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་རང་ལུ་ཕམ་བུ་གཞི་ག་དེ་སྦེ་ཡོད་རུང་ཡོད། རང་ལུ་གཉེན་ཉེཝ་འཆམ་མཐུན་ད་ལྟོ་ཚང་འཁོར་ག་དེ་སྦེ་ཡོད་རུང་ཡོད། ཤི་བའི་ཉིནམ་ལུ་ག་ཅི་གིས་ཕན་མི་ཕན་ཟེར་མས། རང་ལུ་ཆ་རོགས་ག་ཡང་མེད་ཟེར་སླབ་མས་ལགས། ད་དེ་ལས་ཤི་སྟེ་གི་སྦེ་ཏེ་ཞག་གསུམ་འགྱོ་བའི་སྒང་ལས་དྲོ་ཟླ་བཞི་ཟེར་བའི་སྒང་ལས་དེ་ལས་ཏེ་གསུར་བཏང་ནི་ལོ་ཟས་བསྔོ་འབད་དགོ་ལོ་ཟེར་ཏེ་འགོ་བཙུགས་ཟེར་ཨིན་པས་ལགས། དེ་ལས་ཏེ་ཤོག་གུ་ཁ་ལུ་རང་གི་བྱང་བུ་འདི་ཚུ་ཧོང་སྟེ་གི་སྦེ་ད་རེས་ནངས་པ་ང་བཅས་ར་འབད་ནི་འདུག་སྨོ་ལགས། ཨ་ནི་བཟུམ་སྦེ་ད་དེ་ལས་ཏེ་བླམ་ཆོསཔ་འདི་ཚུ་གིས་དེ་ལས་ཏེ་ཟས་བསྔོ་ཟས་སྦྱིན་ཨ་ནི་འདི་ཚུ་འབད་དེ་དེ་སྦེ་འབད་འོང་ཟེར་མས། ད་དེའི་སྐབས་ལུ་དེ་ལས་ཏེ་རང་གི་གཉེན་ཉེཝ་རང་ལུ་ཤ་ཚ་ཧིང་ཚ་རང་ལུ་དགའ་མི་གི་ཆ་ཁྱབ་ཀྱིས་དེ་ལས་ཁོ་ཤི་སོ་ཡི་ཟེར་མོ་ཤི་སོ་ཡི་ཟེར་ཏེ་ལ་ལུ་གིས་ལ་ལུ་གིས་མིང་བཏོན་འབོ། ད་ཨ་ནི་སྦེ་ལེ་ཤ་འབད་འོང་ཟེར་མས། དེ་སྦེ་འབད་རུང་ད་དེ་སྒང་ལས་ལཱ་ཚར་ཡི་ཟེར་སླབ་མས། རང་གི་སེམས་བྱ་སྒྲོ་རླུང་གིས་འབག་སྟེ་འབག་སྟེ་གི་སྦེ་འགྱོ་བའི་སྒང་ལས་སེམས་གནས་ས་གི་རྟེན་ལུས་འདི་མེད་པའི་སྒང་ལས་སེམས་འདི་ཡུད་ཐེངས་ཅིག་ཡང་དུས་སྐད་ཅིག་ཙམ་ཡང་སྡོད་ནི་གི་དབང་ཚད་མེད་པར་ད་ཨ་ནི་སྦེ་འཁྱམས་འགྱོ་དགོ་པའི་གི་དུས་ཚོད་ཡོད་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་མི་ཡུལ་ལུ་སྡོད་རིང་ག་ལུ་མི་ཡུལ་ལུ་སྡོད་པའི་གི་སྐབས་ལུ་རང་གི་ལཱ་དགེ་བ་དང་སྡིག་པ་ཨ་ནི་ལས་བཟང་ངན་གྱི་འབྲས་བུ་འདི་གིས་སྦེ་འབད་ཞིནམ་དེ་ལས་རང་གི་སེམས་ཁ་ལུ་ད་ཨ་ནི་གི་ཏེ་དགེ་བ་སྒྲུབ་པ་ཅིན་ཏེ་དགེ་བ་གི་འབྲས་བུ་འདི་ཚུ་སྨིན་ལེགས་ཤོམ་སྦེ། སྡིག་པ་འབདཝ་བཟུམ་ཅིག་འབད་བ་ཅིན་སྡིག་པ་གི་འབྲས་བུ་འདི་སྨིན་ཏེ་གི་སྦེ་ད་ཨ་ནི་སྦེ་འགྱོ་འོང་ཟེར་ཨིན་པས་ལགས། ཏེ་དེ་གི་སྐབས་ལུ་དེ་ལས་ཏེ་ས་བོན་དེ་ལས་ཏེ་འབད་བ་ས་བོན་བཟང་ངན་གྱི་ཁྱད་པར་ལས་ཏེ་འབྲས་བུ་བཟང་ངན་འདི་ཚུ་བྱུང་དོ་བཟུམ་སྦེ་རང་གི་ལས་བཟང་ངན་གྱི་ཁྱད་པར་ལས་རང་གི་སེམས་ཀྱི་ཐོག་ལས་འབྲས་བུ་འདི་ཚུ་སྟབས་བདེཝ་མ་བདེཝ་རྣམ་པ་སྣ་ཚོགས་ཅིག་ད་ཨ་ནི་སྦེ་བྱུང་ནི་ཡོད་ཟེར་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ལས་འབྲས་འདི་རྩ་དང་སྤུ་ལས་ར་ཏེ་བསླུ་བ་མི་སྲིད་ཟེར་ཨིན་པས་ལགས། ད་དེ་ལས་ཏེ་ཤི་སོ་ཞིནམ་ལས་བར་དོ་ནང་ཨ་ནི་བཟུམ་སྦེ་འཁྱམས། བར་དོ་གི་སྡུག་བསྔལ་མྱོང་ཚར་བའི་གི་ཤུལ་མ་ལུ་དོ་རུང་རང་གི་རྒྱུད་ལུ་ཉོན་མོངས་པ་དུག་གསུམ་ལས་བརྟེན་ཏེ་སྐྱེས་པའི་གི་ཏེ་ཨ་ནི་མི་དགེ་བ་བཅུ་འབདཝ་བཟུམ་ཅིག་མཚམས་མེད་ལྔ་བསགས་བསགསཔ་བཟུམ་ཅིག་འབད་བ་ཅིན་དེ་ལས་ཉེ་བ་ལྔ་ཟེར་འདུག། ཨ་ནི་འདི་ཚུ་གི་ལས་ཀྱི་རྣམ་སྨིན་འདི་ཚུ་དེ་ལས་རང་ལུ་མྱོང་སྟེ་གི་སྦེ་འགྲོ་བ་རིགས་དྲུག་གི་གནས་ལུ་འཁོར་ཏེ་གི་སྦེ་སྡུག་བསྔལ་རྣམ་པ་སྣ་ཚོགས་ཅིག་ཏེ་རང་ལུ་དེ་ལས་སྨིན་ནི་ཨིན་ཟེར། ད་དེ་འབད་ནི་འདི་གིས་དགེ་བ་ཆུང་ཀུ་ཅིག་ར་ཨིན་རུང་སྡིག་པ་ཆུང་ཀུ་ཅིག་ར་ཨིན་ཟེར་ཅི་རུང་ར་དེ་གི་ལས་ཀྱི་རྣམ་སྨིན་གྱི་འབྲས་བུ་འདི་ཆུད་མི་ཟ་བར་རང་གི་ཐོག་ལུ་ར་སྨིན་ཟེར་སངས་རྒྱས་ཀྱིས་གསུངས་ཡི། དེ་སྦེ་ར་ཨིན་ཟེར་ཨིན་པས་ལགས། ད་དམྱལ་བ་ལུ་སྐྱེས་ཆི་བ་ཅིན་ཏེ་དམྱལ་ཁམས་18་ཀྱི་སྡུག་བསྔལ་ཟེར་མི་ཚུ་སླབ་སྟེ་གི་སྦེ་ཁ་ལས་མི་ཚར་ཟེར་སླབ་མས། སྡུག་བསྔལ་བཟོད་གླགས་མེད་ཟེར་སླབ་མས། དེ་བཟུམ་སྦེ་ཡི་དྭགས་ལུ་སྐྱེས་ཆི་བ་ཅིན་ཏེ་བཀྲེས་སྐོམ་གྱི་སྡུག་བསྔལ་ཡོད་ཟེར་མས། དུད་འགྲོ་ལུ་སྐྱེས་ཆི་བ་ཅིན་བླུན་རྨོངས་བཀོལ་སྤྱོད་ཀྱི་སྡུག་བསྔལ་འདི་ཚུ་ཡོད་ཟེར་སླབ་མས། ང་བཅས་ར་གི་འགྲོ་བ་མི་སྦེ་སྐྱེས་རུང་སྐྱེ་རྒ་ན་འཆི་གི་སྡུག་བསྔལ་འདི་ཚུ་གིས་མནར་ཏེ་གི་སྦེ་ང་བཅས་ར་ཆ་ཁྱབ་ལུ་ཨ་ནི་སྦེ་འདུག་ཟེར་སླབ་མས། ལྷ་ལུ་སྐྱེས་ས་ཟེར་ཅི་རུང་ར་འཆི་འཕོ་ལྟུང་བྱེད་ཀྱི་སྡུག་བསྔལ་ཟེར། ལྷ་མ་ཡིན་ལུ་སྐྱེ་བ་ཅིན་འཐབ་རྩོད་ཀྱི་སྡུག་བསྔལ། ད་ཨ་ནི་བཟུམ་ལེ་ཤ་ཡོད་ཟེར་ཨིན་པས་ལགས། ད་དེ་འབད་ནི་འདི་གིས་ད་ལྟོ་ང་བཅས་ར་ཆ་ཁྱབ་དལ་འབྱོར་གྱི་མི་ལུས་རིན་པོ་ཆེ་ཐོབ། ཨ་ནི་གི་སྐབས་ལུ་རང་གིས་ཏེ་སྒྲུབ་ཚུགས་པའི་གི་ཆོས་ཅིག་རང་གིས་མ་སྒྲུབ་བཟུམ་ཅིག་འབད་བ་ཅིན་ག་ཏེ་སྐྱེ་ས་ཅི་རུང་ར་འགྲོ་བ་རིགས་དྲུག་གི་གནས་ག་ཏེ་སྐྱེ་ས་འབྲས་བུ་སྡུག་བསྔལ་འདི་ར་ཨིན་པས། དེ་འབད་ནི་འདི་གིས་ད་ལྟོ་དལ་འབྱོར་གྱི་མི་ལུས་རིན་པོ་ཆེ་འདི་ཐོབ་པའི་གི་སྐབས་སུ་ལུ་ད་སྔོན་བྱོན་རྒྱལ་བ་གོང་མ་འདི་ཚུ་བཟུམ་སྦེ་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་བཟུམ་སྦེ་མིག་ཏོ་ཡར་ལུ་བལྟ་སྟེ་གི་སྦེ་ཆོས་སྒྲུབ་དགོ་པའི་གི་ལོ་རྒྱུས་ཨིན་པས་ལགས། འབད་ཚུགས་པ་ཅིན། ཏེ་འབད་མ་ཚུགས་པ་ཅིན་རང་གིས་ག་ཅི་གུ་ཅི་འབད་དགོ་པའི་གི་ལོ་རྒྱུས་ད་ཨ་ནི་སྦེ་གསུངམ་ཨིན་པས་ལགས། ད་དེ་མེན་པ་ཅིན་ང་ད་ལྟོ་ཨ་ཙི་མི་ཤེས་ཟེར་ང་ལུ་སྟབས་མ་བདེཝ་འདི་མི་མཁོ་ཟེར་མནོ་བསམ་བཏང་སྡོད་པ་ཅིན་ཅི་ཆ་མེད་ཟེར་མས། ནམ་མཁའ་ལས་ཐོག་བབས་ཏེ་བབས་ཏེ་གི་སྦེ་ས་ཁ་ལས་ས་ཆུ་ཐོན་ཏེ་ཐོན་ཏེ་གི་སྦེ་རྐྱེན་ངན་པ་ཟེར་མི་འདི་ག་ཏེ་ལས་འོང་ནི་ཨིན་ན་གུ་ཏེ་ལས་འོང་ནི་ཨིན་ན་རྩ་དང་སྤུ་ལས་ར་ཧ་མི་གོ་ཟེར་ཨིན་པས་ལགས། ད་ལྟོ་རང་གི་སེམས་ཁ་ཡང་མིག་ཡང་བག་ཡངས་སྦེ་སྡོད་པའི་གི་བར་ན་ར་ཚོར་ཚོར་མེད་པར་རང་གི་མི་ཚེ་འདི་ད་ཨ་ནི་སྦེ་ཟད་དེ་མི་ཚེ་འདི་ཏེ་རྫོགས་འགྱོཝ་ཨིན་ཟེར་ཨིན་པས་ལགས། དེ་ལས་ད་ལྟོ་ང་བཅས་ར་ཆ་ཁྱབ་ཀྱི་མནོ་བསམ་འདི་དེ་ལས་ཏེ་ཆོས་ཟེར་མི་འདི་རྩ་ལས་སེམས་ཁར་མེན་པར་བདེ་བ་དང་སྐྱིདཔ་འདི་ར་འཚོལ། ཨ་ནི་ར་སྒྲུབ་ནི་འདི་གིས་མནོ་བསམ་ར་བཏང་སྡོད་པས་ཟེར་མས། དེ་འབདཝ་ད་ལུ་ ཨ་ནི་གི་འབྲས་བུ་འདི་སྡུག་བསྔལ་ཨིནམ་མ་ཤེས་པར་དེ་ལས་ཏེ་མནོ་བསམ་འདི་བདེ་བ་འདི་ར་བཏང་འབད་ནི་འདི་སྡུག་བསྔལ་གྱི་རྒྱུ་འདི་ར་སྒྲུབ་སྦེ་ད་ཨ་ནི་སྦེ་ལུསཔ་ཨིན་ཟེར། ད་དེ་ཚུ་ཏེ་ད་རང་གི་ཚེ་ཧེ་མ་གི་སྔོན་བསགས་ཀྱི་འབྲས་བུ་ཅིག་མེད་པ་ཅིན་མི་ཚེ་འདི་ནང་ལུ་རང་གི་མནོ་དོ་བཟུམ་སྦེ་འོང་ཚུགས་པ་འདི་གནམ་མེད་ས་མེད་ལཱ་ཁག་ཡོད་ཟེར་ཨིན་པས་ལགས། ད་ང་བཅས་ར་ཤི་ཡི་གི་ཉིནམ་འདི་ལུ་སྟོབས་མངའ་ཐང་ཅན་གྱི་རྒྱལཔོ་འདི་དང་ག་ཅི་ལོ་ས་མཐའ་བསྐོར་བའི་གི་སྤྲང་ལོ་གཉིས་ཟེར་ཏེ་ཤི་ཡི་ཉིནམ་ལུ་སྟོབས་མངའ་ཐང་ཅན་གྱི་རྒྱལཔོ་འདི་དང་ཟ་ནི་འཐུང་ནི་མེད་པར་སྤྱང་འཁྱམས་སྡོད་མི་གི་དེ་ལས་ཏེ་སྤྲང་པོ་གཉིསཔོ་འདི་ཅོག་ར་གཅིག་ཟེར་སླབ་མས་ལགས། ད་ཨ་ནི་ཤི་ཡི་ཉིནམ་ལུ་དེ་ལས་དགེ་བ་འབད་དགོ་ཡོད་པ་ཅིན་ད་ཨ་ནི་གཉིས་ལས་ཏེ་དགེ་བ་འབད་མི་འདི་དེ་ལས་དྲག་ལེགས་ཤོམ་ཨིན་ཟེར་སླབ་མས། དེ་མེན་པ་ཅིན་ཤི་ཡི་ཉིནམ་ལས་ཁོ་རྒྱལཔོ་ཨིན་ཟེར། ཁོ་སྟོབས་མངའ་ཐང་ཅན་ཨིན་ཟེར། ཁོ་ལུ་དབང་ཚད་ཡོད་ནུས་པ་ཡོད་ཟེར། འབྲས་བུ་བདེ་བ་མྱོང་ནི་ཅིག་དང་ཁོ་སྤྲང་པོ་ཨིན་ཁོ་ཟེར་ཁོ་ལུ་ག་ནི་མེད་ཟེར་ཨ་ནི་བཟུམ་སྦེ་འབྲས་བུ་སྡུག་བསྔལ་མྱོང་ནི་ཅིག་རྩ་ལས་མེད་ཟེར་མས། ཤི་ཡི་ཉིནམ་འདི་ལུ་གཉིས་ཆ་ར་འཆི་བདག་གཤིན་རྗེ་གི་ཁ་ནང་ལུ་ཚུད་དེ་གི་སྦེ་རང་རང་སོ་སོ་གི་དགེ་སྡིག་གི་འབྲས་བུ་མྱོང་དགོ་མི་འདི་གཏན་གཏན་ར་ཨིན་ཟེར་ཨིན་པས་ལགས། དེ་བཟུམ་སྦེ་ང་བཅས་ར་བླམ་ཆོསཔ་འདི་ཚུ་ལུ་གསུངམ་ཨིན་པས། གཟུགས་ཁ་ལུ་བླམ་ཆོས་པའི་གི་ན་བཟའ་གོས་དམར་སེར་བཞེས། དེ་ལས་སྐྱབས་དཀོན་མཆོག་གསུམ་གྱི་བཀའ་དྲིན་ལས་ཆོས་ཀྱི་བཀའ་དྲིན་ལས་ད་ད་ལྟོ་ང་བཅས་ར་ཆ་ཁྱབ་ཀྱིས་ཟ་ནི་འཐུང་ནི་ག་ཅི་ར་འབད་ཟེར་ཅི་རུང་ར་འགྱོ་འགྱོ་ཚུན་ཚོད་སྦེ་ཟ་དཀོར་ཟ་གི་ལོ་རྒྱུས་ཨིན་པས་ལགས། དེ་འབདཝ་ད་ལུ་ཨ་ནི་འདི་ཚུ་ཆོས་མ་སྒྲུབ་བཟུམ་ཅིག་འབད་བ་ཅིན་ཟ་ནི་འདི་དད་རྫས་འདི་ར་ཟ་དཀོན་མཆོག་གི་དཀོར་འདི་ར་ཟ་སྦེ་མི་ཚེ་ཕྱི་མ་གི་མནོ་བསམ་མ་བཏང་རང་ཆོས་རྣམ་དག་མ་སྒྲུབ་པ་བཟུམ་ཅིག་འབད་བ་ཅིན་མི་ཚེ་འདི་ནང་ལུ་སྐྱིད་སྐྱིད་ར་འདྲཝ་སྦེ་མཐོངམ་མས། དེ་འབདཝ་ད་ལུ་ཚེ་ཕྱི་མ་ཨ་ནི་བླམ་ཆོསཔ་ཨ་ནི་ཚུ་སྡུག་ཅི་མེད་ཟེར་མས། ཟ་ནི་འདི་དཀོར་ར་སྦེ་དེ་ལས་སྒྲུབ་ནི་འདི་དེ་ལས་འདི་ཆོས་ག་ནི་ཡང་སྒྲུབ་ནི་མེད། དེ་འབདཝ་ད་ལུ་གཟུགས་ཁ་ལུ་དེ་ལས་གོས་དམར་སེར་བླམ་ཆོསཔ་ཨིན་ཟེར་སྒོམ་ཆེན་ཨིན་ཨ་ནི་ཨིན་ཟེར་ཨ་ནི་སྦེ་སྡོད་མི་འདི་ཚུ་སྡུག་ཅི་མེད་ཟེར་ཨིན་པས་ལགས། ད་དེ་བཟུམ་སྦེ་ཨ་ནི་སྦེ་མ་སྡོད་པར་ང་བཅས་ར་བླམ་ཆོསཔ་ཆ་ཁྱབ་སྦེ་ཚེ་ཕྱི་མ་གི་འགྲོ་དོན་ཨིན་རུང་རང་གི་ལམ་བཟང་ནི་ཨིན་རུང་ཏེ་དྲན་པ་བསྟེན་དགོ་ཟེར་ལོ་རྒྱུས་ཨིན་པས་ལགས། དེ་བཟུམ་སྦེ་རང་གི་རང་ལས་ཆོས་ཞུ་མི་གི་ཆོས་འབྲེལ་ཐོབ་མི་གི་དེ་ལས་ཨ་ནི་བླ་མ་འདི་ཚུ་ལུ་དེ་ལས་ཏེ་ག་ཅི་ལོ་རང་གི་དད་པ་ཡིད་ཆེས་ཀྱི་ཐོག་ལས་སྦེ་དེ་ལས་སྐྱེ་དགོ་ཟེར་སླབ་མས་ལགས། ལོག་ལྟ་སྐྱེ་ནི་མི་འོང་ཟེར་སླབ་མས། ལོག་ལྟ་སྐྱེ་ནི་མི་འོང་ཟེར་སླབ་མས་ལགས། སངས་རྒྱས་དངོས་ཀྱི་འདུ་ཤེས་བཞག་སྟེ་གི་སྦེ་ཏེ་དེ་སྦེ་འབད་དགོ་ཟེར་སླབ་མས་ལགས། དེ་མེན་པ་ཅིན་དང་པ་ར་ང་བཅས་ར་གིས་བརྟག་ཞིབ་ག་ནི་མ་བྱས་པར་དང་པ་ཕར་ལྟ་ཞུ་སྡོམ་པ་ཞུ་དམ་ཚིག་ཞུ་ཡི་ཟེར་སྦེ་ཐ་མ་བླམ་འདི་གིས་ཆུང་ཀུ་ཅིག་སྟབས་མ་བདེཝ་ཅིག་ཐོན་པ་ཅིན་དེ་ལུ་གནམ་མེད་ས་མེད་སྐུར་པ་བཏབ་ཕུ་ཡར་མེན་ལོ་རྡོ་མར་མེན་ལོ་ཟེར་ད་ཨ་ནི་སྦེ་འབད་ནི་མི་འོང་ཟེར་སླབ་མས། དང་པ་རང་གིས་བརྟག་ཞིབ་བྱེད་དགོ་ཟེར་སླབ་མས། དེ་མེན་པ་ཅིན་ཏེ་ཐ་མ་ཨ་ནི་གིས་སྦེ་རང་དམྱལ་བར་འགྱོ་ནི་གི་རྒྱུ་འབདཝ་ཨིན་ཟེར་མས་ལགས། དེ་ར་མ་ཚད་རང་གི་ཁ་ཐུག་ལས་རང་ཉིནམ་གཅིག་ཆོས་སྒྲུབ་ནི་མེད། ཉིནམ་གཅིག་རང་གི་སྡོམ་པ་དམ་ཚིག་སྲུང་མ་ཚུགས་པར་གཞན་གྱིས་རོགས་ཆུང་ཀུ་ཅིག་ཞེ་དྲག་རྐྱངམ་ཅིག་ཆུང་ཀུ་ཅིག་སྟབས་མ་བདེཝ་ཅིག་འབདཝ་ཅིག་བླམ་ཆོསཔ་འདི་ཚུ་གིས་ཨ་ནི་སྦེ་འབདཝ་ཨིན་པས་ཟེར། ཕར་ག་ཅི་ཟེར་ན་ཅིག་ཨིན་མས་ལོ། ཚུར་ཟེར་ཨ་ནི་བཟུམ་སྦེ་འབད་ནི་མི་འོང་ཟེར་མས། རང་གིས་ཚུར་ལུ་བལྟ་ཟེར་སླབ་མས། རང་གིས་ཉིནམ་གཅིག་ར་ཆོས་སྒྲུབ། ཉིནམ་གཅིག་ར་ཨ་བུ་ས་བཀལ་ཏེ་གི་མི་ཆགས་ཟེར་སླབ་མས་ལགས། རང་གིས་ཉིནམ་གཅིག་ར་ཆོས་སྒྲུབ་ནི་ལུ་དཀའ་ལས་ཡོད་པར་རོགས་མི་ཚེ་གཅིག་སྡོད་ཞིན་ན་སྦེ་བར་ན་ཀོ་ལས་ཆུང་ཀུ་རེ་འཐུས་ཤོར་སོང་ལས་དེ་ལས་ཨ་ནི་སྐུར་པ་མི་ཕུ་སྟེ་མ་ཕུ་ཟེར་སླབ་མས་ལགས། ཨ་ནི་གིས་རང་ལུ་ཚེ་འདི་དང་ཕྱི་མ་གཉིས་ཀ་ལུ་ཏེ་དེ་གིས་གནོད་པ་འོང་མི་ཨིན་ཟེར་ཨིན་པས་ལགས། ད་དེ་བཟུམ་སྦེ་ང་བཅས་ར་བླམ་ཆོསཔ་ཚུ་གི་ཁ་ཐུག་ལས་འབད་ཟེར་ཅི་རུང་ར་རང་ལུ་ནང་ན་ལུ་ཉམས་དང་རྟོགས་པ་ག་ནི་མེད། ཉམས་དང་རྟོགས་པ་འདི་ཚུ་རང་གི་རྒྱུད་ལུ་མངོན་སུམ་དུ་སྐྱེ་ནི་འདི་ཕར་བཞག། རང་གི་རྨི་ལམ་ནང་ཡང་མ་བྱུངམ་ལས་དེ་ལས་ང་བླམ་ཨ་ནི་ཨིན་ཟེར་ཏེ་ང་བླམ་ཨ་ནི་ཨིན་ཞལ་མཇལ་ད་ཡི་ཟེར་ཏེ་ང་བླམ་ཨ་ནི་ཨིན་ཟེར་ཏེ་བླམ་གི་མིང་སྦོམ་འབག། དེ་དང་བསྟུན་ཏེ་སྦེ་གི་ང་ལྷ་མཐོང་འདྲེ་མཐོང་སྦེ་མེད་ས་མེད་ཅིག་སྦེ་ཨ་ནི་སྦེ་གཞན་ལུ་མགུ་སྐོར་རྐྱབ། དབང་བསྐུར་ཆོས་བཤད་འདི་ཚུ་འབད་རུང་དད་པ་ཅན་གྱིས་ཕུལ་བའི་གི་དད་རྫས་འདི་ཚུ་རང་གིས་ཟ། རང་ལུ་ཉམས་རྟོགས་འདི་རྨི་ལམ་ནང་ཡང་མེདཔ་ལས་དངོས་སུ་ཡོདཔ་སྦེ་ཨ་ནི་སྦེ་ཞལ་གྱིས་བཞེས་སྦེ་མ་སྡོད་ཟེར་སླབ་མས་ལགས། ང་བཅས་བླམ་ཆོསཔ་འདི་ཚུ། དེ་ལས་དེ་བཟུམ་སྦེ་ དགེ་བ་ཡང་ག་ནི་འབད་ནི་མེད། ཡང་ཐོས་བསམ་འབད་ནི་མེད། ཡང་སྒོམ་པ་རྐྱབ་ནི་མེད། ཡང་སྡོམ་པ་དམ་ཚིག་ཨ་ནི་སྦེ་མ་བསྲུང་པར་སྦེ་དེ་ལས་སྦེ་ག་ནི་བསྲུང་ནི་མེད། དོ་རུང་དགེ་སློང་ཨིན་ཟེར། གྲྭ་པ་ཨིན་ཟེར། བླམ་ཨིན་ཟེར། སྒོམ་ཆེན་ཨིན། ཨ་ནེམ་ཨིན་ཟེར། དེ་ལས་གནམ་མེད་ས་མེད་དཀོར་འདི་ཚུ་ཟ། ད་ཨ་ནི་སྦེ་སྡོད་མི་ལེ་ཤ་འདུག་ཟེར་སླབ་མས་ལགས། དེ་ལས་ཨ་ནེམ་འདི་ཚུ་སླབ་མས་ལགས། བཙུན་མ་ཨིན་ཟེར་དམ་ཚིག་མི་བསྲུང་། རང་གི་སྲིད་པའི་དུད་ཚང་དཀྲུག་ཟེར་ཏེ་ཡར་ཡར་དཀྲུག་མར་མར་དཀྲུག། ཨ་ནི་བཟུམ་སྦེ་འབད་ནི་ཡང་འདུག། དེ་ཚུ་འབད་ནི་མི་འོང་ཟེར་ཨིན་མས་ལགས། ག་ཏེ་སྡོད་སའི་གི་ས་གོ་འདི་ནང་ལུ་རང་གི་མགུ་མ་ཐོན་ཚུན་ཚོད་ནང་འཁོད་ལུ་དེ་ལས་ཏེ་བྱུ་མ་ཚ་བར་སྦེ་ཏེ་སྡོད་དགོ་ཟེར་ཨིན་མས་ལགས། ཏེ་ཡར་འགྱོ་ཡར་ལུ་སྟབས་མ་བདེཝ་བཟོ། མར་འགྱོ་མར་ལུ་སྟབས་མ་བདེཝ་བཟོ་སྦེ་ཨ་ནི་སྦེ་འབད་ནི་མི་འོང་ཟེར་སླབ་མས་ལགས། དེ་ལས་ང་བཅས་ར་གི་ཕམ་འདི་ཚུ་གི་ཁ་ཐུག་ལས་བཟུམ་ཅིག་འབད་ས་ཅི་རུང་ར་རང་ལོ་དང་ན་ཚོད་ཡར་རྒས། དེ་ལས་ཏེ་རང་གིས་འབད་མ་ཚུགས་རུང་རང་གི་ཞེན་ཆགས་འདི་གིས་སྦེ་དེ་ལས་ཏེ་འདི་ཕར་སྤང་མ་ཚུགས་པར་རོགས་ཨ་ལུ་དང་རྨགཔ་ཨིན་རུང་མནའམ་ཨིན་རུང་འདི་ཚུ་ལུ་བློ་གཏད་ཡིད་ཆེས་མེད་པར་རང་གིས་འབད་བའི་ཁུངས་སྦེ་ཤ་ཚ་བའི་ཁུངས་སྦེ་ད་ཨ་ནི་བཟུམ་ལེ་ཤ་འབདཝ་ཨིན་ཟེར་མས། འདི་གིས་རོགས་ལུ་སེམས་ཁ་ལུ་མ་བབ། རང་གནམ་མེད་ས་མེད་སྡུག་ཨིན་ཟེར་སླབ་མས། ད་ཨ་ནི་འདི་ཕམ་རྒས་ཤོས་ཚུ་གི་ཁ་ཐུག་ལས་འབད་ནི་མི་འོང་ཟེར་མས། རང་ནངས་པ་ཤིཝ་ཁར་ད་རིས་ཤིཝ་ཁར་ཆ་མེད་ཟེར་སླབ་མས། རང་གཞོནམ་སྦེ་འབདཝ་ད་ལུ་རང་གིས་འབད་དགོ་མི་འདི་འབད་ཚར་ཡི། ད་བུ་གཞི་འདི་ཚུ་གི་སྐལཝ་ཨིན། ཡར་ཅིག་འབད་རུང་མར་ཅིག་འབད་རུང་ད་ཨ་ནི་འབད་ནི་འདི་གིས་ཏེ་རང་ནམ་ཤི་ནུབ་ཤི་ཆ་མེད། རང་འབད་ཚུགས་མི་དུས་ཚོད་ཁར་འབད་རང་གི་སྐལཝ་ཆོས་དུ་འགྲུབ་ཟེར་ཨིན་པས་ལགས། ད་དེ་བཟུམ་སྦེ་ད་ང་བཅས་ར་དེ་བཟུམ་སྦེ་ང་བཅས་ར་གི་སྟག་ཤར་གཞོནམ་ཕོ་འདི་ཚུ་གིས་ཕོ་གསར་འདི་ཚུ་གིས་ཏེ་དང་པ་ར་དེ་ལས་ཏེ་སེམས་སྨན་ཆུང་བུམོ་འདི་ཚུ་ལུ་ཆགས། དེ་ལས་འདི་ཏེ་གཅིག་མེན་གཉིས་མེན་མ་སྦེ་གནམ་མེད་ས་མེད་ཕར་ཕར་སྦེ་ཚུར་ཚུར་སྦེ་འབད་རུང་ཕར་ཕར་བུམོ་དཀྲོག་ཚུར་ཚུར་དཀྲོག་སྟེ་གིས་སྦེ་རང་གི་སྡོམ་པ་དམ་ཚིག་འདི་ཚུ་མ་བསྲུང་། དེ་ལས་དོན་དག་མེད་པའི་གི་ད་ཨ་ནི་བཟུམ་མའི་གི་བྱུ་ཡར་བཟོ་མར་བཟོ་འབད་ཟེར་ཐ་མ་སང་ཁར་རང་གི་སྲོག་ཡང་རོགས་ཀྱི་ལག་པར་ཚུད། དེ་ལས་ཨ་ནི་སྦེ་འབད་སྲོག་རོགས་ཀྱི་ལག་པར་མ་ཚུད་ཟེར་ཟེར་ཅི་རུང་ར་ཐ་མ་ཨ་ནི་ལུ་བརྟེན་ཏེ་གིས་སྦེ་རང་ལུ་སྟབས་མ་བདེཝ་ལེ་ཤ་བཟོ་སྟེ་གིས་སྦེ་ཚེ་འདི་དང་ཕྱི་མ་གཉིས་ཆ་ར་དེ་ལས་ཕུང་། ཚེ་འདི་དང་ཕྱི་མ་གཉིས་ཀ་ར་སྟབས་མ་བདེཝ་བཟོ་མི་གི་དེ་ལེ་ཤ་འདུག་ཟེར་ཨིན་པས་ལགས། ད་ཨ་ནི་བཟུམ་སྦེ་ད་ནཱ་ལས་མར་ལུ་སྨན་ཆུང་བུམོ་འདི་ཚུ་ལུ་ཨིན་མས་ལགས། དེ་བཟུམ་སྦེ་བུམོ་འདི་ཚུ་བུམོ་སྨན་ཆུང་བུམོ་འདི་ཚུ་ག་ཅི་ལོ་དང་པ་ཆུང་ཀུ་ཁར་ཨའི་གིས་སྐྱེས། ཨའི་གིས་གསོ། དེ་ལས་ནམ་ཅིག་གི་ཚེ་མནའམ་འགྱོ་རནམ་ད་ལུ་བཏང་ས་ལུ་མི་འགྱོ་ཟེར་སླབ་མས་ལགས། བུམོ་འདི་ཚུ་གིས་ང་ཁོ་དང་གཅིག་ཁར་མི་སྡོད། ཕར་མི་འགྱོ་ལོ། ག་ཅི་ལོ་ཟེར་ཕར་བཏང་ཡི་ར་ཚུར་ལོག་སྦེ་དཔེར་ན་བྱི་ཅུང་ཆུང་ཀུ་འདི་ཚུ་གིས་ད་ཨ་ནི་བཟུམ་སྦེ་འབད་ནི་ཡོད་དོ་མས། ཨ་ནི་བཟུམ་སྦེ་ཨིན་ཟེར་སླབ་མས། བཏང་ས་མ་པ་ལས་འགྱོ་མི་བཏུབ་ཟེར་སླབ་མས། ཏེ་ཡུདཔ་ཅིག་ཁ་ལས་དེ་ལས་ཏེ་དྲན་པ་མ་བཏོན་པ་ཅིན་ཏེ་དེ་ཚུ་གིས་ཕུང་ལེ་ཤ་བཟོ་སྟེ་གིས་སྦེ་ཕར་ཕི་ནཱ་བཏང་པ་ཅིན་ཕི་ནཱ་གི་བཟའ་ཚང་འདི་ནང་ལུ་མནའམ་འདི་གིས་རྨགཔ་འདི་དཀྲོག། རྨགཔ་འདི་གིས་སྦེ་རང་གི་ཨའི་དང་ཨ་པ་གཉིས་ཀྱི་ཁ་ལུ་མ་ཉན་པར་ཐ་མ་དེ་ལས་ཏེ་དེ་ནང་ལུ་བཟའ་ཚང་འདི་ག་ར་ཨ་ནི་མནའམ་འདི་གིས་དཀྲུག་ནི་ཉེན་ཁ་ཡོད་ཟེར་མས། བུམོ་འདི་ཚུ་གིས་ཨ་ནི་གི་འཁྲུག་གཞི་འདི་ག་ར་བུམོ་འདི་ཚུ་གི་ཉེན་ཁ་ཨིན་པས་ལགས། རང་གི་སེམས་ཁར་མ་ཕོག་པའི་སྒང་ལས་རོགས་རྨགཔ་གི་ཨའི་དང་ཨ་པ་འདི་ག་ཅི་གི་དྲང་སྲོལ་མེདཔ་སྦེ་དེ་ལས་ཐ་མ་རྨགཔ་འདི་དཀྲོག་སྦེ་ཨ་ནི་བཟུམ་འབད་ནི་ཉེན་ཁ་ཡོད་ཟེར་མས། འཁོར་བའི་འདམ་ལ་རིམ་བཞིན་འགྲོ་ཟེར། ད་དེ་ལས་དྲིན་ཅན་བཀའ་དྲིན་ཅན་གྱི་ཕམ་ཨ་ནི་ཆ་ཁྱབ་སྦེ་དེ་ལས་ཏེ་ཆེ་ས་ལས་འབད་བ་ཅིན་དེ་ཚུ་དགྲ་སྦེ་བཟུང་སྟེ་གིས་སྦེ་མནའམ་འདི་ཚུ་གིས་ད་ཨ་ནི་སྦེ་འབདཝ་ཨིན་པས་ཟེར་ཨིན་པས་ལགས། ཨ་ནི་ཚུ་སྐྱོན་ཨིན་པས་ལགས། མནའམ་འདི་ཚུ་གི་སྐྱོན། ད་དེ་ལས་ཏེ་རང་གི་མི་རྒན་ཤོས་ཨ་ནི་འདི་ཚུ་ལུ་དྲིན་གྱིས་བསྐྱང་དགོ་པ་ལུ་དྲིན་གྱིས་མི་བསྐྱང་། དེ་ལས་ཡུདཔ་ཅིག་ཁ་ལས་ཕམ་དང་བུ་གཞི་གི་བར་ན་ཀོ་ལས་འབད་རུང་དེ་ལས་ཏེ་རང་གི་བཟའ་ཚང་ག་ཅི་ཨ་ནི་ཚུ་ནང་ན་ལུ་དེ་ལས་ཏེ་སྟབས་མ་བདེཝ་ལེ་ཤ་བཟོ་སྟེ་གིས་སྦེ་ད་ཨ་ནི་སྦེ་ཐོནམ་ཨིན་པས་ཟེར་ཨིན་པས་ལགས། ལགས་སོ། ཨ་ནཱ་བཞག་གེ་ལགས་ད་རིས།